འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ། ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་ནི་ཡོད་ཀྱི་རེ་བ་དང་ཏེ་སྨོན་ལམ་ཡོད་ཟེར་ཞུ་ནི་ཨིན། ད་མདང་ཞག་ཁམས་ཅིག་ཁར་ཞུ་དོ་བཟུམ་སྦེ་ཨིན། རང་རང་སོ་སོ་གི་བསམ་ཚུལ་ཞུ་ནི་དེ་སྤྱི་ཚོགས་ཀྱི་ཡར་རྒྱས་ཀྱི་རྩ་བ་ཨིན་ཟེར། དེ་འབད་ནི་དེ་གིས་རང་ལུ་ཡང་བསམ་ཚུལ་ལེགས་ཧིང་ག་དེ་སྦེ་ཡོད་དེ་གི་འབད་ས་ཅི་རུང་ཤེས་དགོ་ཟེར། དེ་ཡང་ཡར་རྒྱས་ལུ་ཕན་ཐོགས་ཀྱི་བསམ་པ་ཀུན་ནས་བླངས་ཞིནམ་ལས་ཏེ་བསམ་ཚུལ་ཞུ་དགོཔ་དེ་གལ་ཆེ་དྲགས་ཨིན་ཟེར། དེ་སྦེ་ཞུ་ཡི་ལགས། དེ་འབད་ནི་དེ་གིས་ཏེ་ད་རེས་ཡང་ང་རའི་གི་ཧོངས་ལས་བསམ་ཚུལ་ཐུང་ཀུ་ཅིག་ཞུ་དགོ་པས། ད་བསམ་ཚུལ་ཞུཝ་ད་ལུ་ད་རེས་ཀྱི་བསམ་ཚུལ་དེ་རྣམ་པ་གཉིས་ཀྱི་ཐོག་ལས་ཞུ་དགོ་པས། དོན་ཚན་གཉིས་ཀྱི་ཐོག་ལས། ད་འདི་གཉིས་དེ་ག་ཅི་སྨོ་ཟེར་ཞུ་བ་ཅིན། གཅིག་དེ་ཨིང་སྐད་ནང་འབད་བ་ཅིན་ཊུ་རིསིཊ་གའིཌ། དེ་ལས་གཅིག་དེ་དགོན་སྡེ་ཁག་ལུ་བཞུགས་པའི་གི་དཀོན་གཉེར་དེ་ཚུ་གི་ཐོག་ལུ་འབད་ཞིནམ་ལས་ཏེ་ད་བསམ་ཚུལ་ད་ཨ་ནི་གཉིས་ཀྱི་ཐོག་ལས་སྦེ་ཏེ་མར་ཞུ་ནི་ཟེར་ཞུ་དོ། དང་པམ་དེ་ད་ཊུ་རིསིཊ་གའིཌ་གི་ཐོག་ལས་ཞུ་དགོ་པས། ད་ན་བུ་ལུ་ང་གིས་བསམ་ཚུལ་ག་ཅི་ཞུ་ནི་ཡོད་ཟེར་ཞུ་བ་ཅིན། སྤྱིར་བཏང་ན་བུ་གིས་མི་མཁྱེན་པས། མི་བྱ་ཡང་མི་མཛེས་པས་ཟེར་རྩ་དང་སྤུ་ལས་ཞུ་ནི་མེད། ན་བུ་གིས་མཛད་དང་མཛད་བཞིན་པ། གནང་དང་གནང་བཞིན་པ་སྦེ་ར་འདུག། ཨིན་རུང་ཡང་འདིའི་ཐོག་ཁ་ལུ་ད་རུང་ཡང་ཅིག་ད་ཡར་རྒྱས་ལུ་མཐའ་མེད་ཟེར་གསུངས་དོ་བཟུམ་སྦེ། ཏེ་ད་དེའི་ཐོག་ཁར་ཧིང་སྐད་ཅིག་བསྣན་ད་པ་ཅིན་རྒྱལ་ཁབ་ལུ་ཕན་ཐོགས་ནི་བཟུམ་སྦེ་གི་བསམ་ཚུལ་ཅིག་ང་ར་ལུ་བྱུངམ་མས། དེ་འབད་ནི་དེ་གིས་ཏེ་ན་བུ་དང་འབྲེལ་བའི་གི་ཐོག་ལས་བསམ་ཚུལ་ཅིག་ཞུ་དགོ་པས་ཟེར་ཞུ་ནི། ད་ག་ར་གིས་མཁྱེན། ང་བཅས་རའི་གི་རྒྱལ་ཁབ་དེ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན། དེ་གི་ནང་དོན་ཉིད་ལས་ཡང་ང་བཅས་རའི་རྒྱལ་ཁབ་དེ་ནང་ཆོས་དང་འབྲེལ་བའི་གི་རྒྱལ་ཁབ་ཅིག་ཨིན། དེ་འབད་ནི་དེ་གིས་ཕྱི་རྒྱལ་གྱི་ལྟ་བཤལ་པ་དེ་ཚུ་ནཱ་བྱོན་པའི་གི་སྐབས་ལུ་ད་ང་བཅས་ཀྱི་ཁྱི་འགྱོ་ས་གི་ས་གོ་ཟེར་ན་ཡང་འདྲ། དེ་ལས་ཤ་བ་ཁྱི་འགྱོ་ས་གི་ས་གོ་ཟེར་ན་ཡང་འདྲ། ད་ཡོད་རུང་མེད་རུང་གནས་བཟང་ས། དགོན་སྡེ་རྙིང་པ། ད་ཨ་ནི་དེ་ཚུ་གི་ནང་ལུ་ཨིན་པས་པ་ལགས། ད་རོགས་ཕྱི་རྒྱལ་ཁབ་བཟུམ་སྦེ་ཏེ་གནམ་མེད་ས་མེད་ཀྱི་སྤྲོ་སྟོན་ས་གི་ས་གོ་ནང་ལས་ཕར་ཏེ་གནམ་མེད་ས་མེད་ཁྱི་འགྱོ་ནི་མིན་འདུག། ད་ཨ་ནི་སྦེ་འབདཝ་ད་ལུ་ང་བཅས་རའི་གི་རྒྱལ་ཁབ་དེ་ལམ་སྲོལ་གྱིས་ཕྱུག་ཡོད་མི་དེ་ད་ཕྱི་རྒྱལ་ཁབ་ཀྱི་མི་སེར་ཚུ་ལུ་ངོམ་ན་ངོམ་རིན་ཆོག་པ་ཅིག་ད་ཨ་ནི་འདུག་ཟེར་མནོ་བསམ་བཏངམ་མས། ད་ཨ་ནི་ངོམ་པའི་གི་སྐབས་ལུ་ད་ཐད་ཀར་འབྲེལ་བ་དེ་ག་དང་གཅིག་ཁར་ཡོད་ཟེར་བ་ཅིན་ཊུ་རིསིཊ་གའིཌ་ལམ་སྟོན་པ་དེ་ཚུ་དང་གཅིག་ཁར་ལུ་འབྲེལ་བ་ཐད་ཀར་དུ་ཡོད་ཟེར་ཞུ་ནི་ལགས། དེ་འབད་ནི་དེ་གིས་ཕྱི་རྒྱལ་ཁབ་ཀྱི་མི་སེར་ཚུ་གི་གདོང་ཁ་ལུ་ང་བཅས་རའི་རྒྱལ་ཁབ་དེ་ཡར་ཅིག་བཀལ་རུང་འདྲ་མར་ཅིག་བཀལ་རུང་འདྲ་ཊུ་རིསིཊ་གའིཌ་ལུ་བརྒྱ་ཆ་ལས་འབད་བ་ཅིན་60 70དེ་ཅིག་ཐད་རི་བ་རི་འབྲེལ་བ་འདུག་ཟེར། ང་ར་གིས་མནོ་བསམ་དེ་སྦེ་བཏང་ཅི་ཟེར་ཞུ་ནི་ལགས། དེ་འབད་ནི་དེ་གིས་ཊུ་རིསིཊ་གའིཌ་ལུ་འགན་ཁུར་དང་འགན་འཁྲི་ཡང་སྦོམ་ཅིག་ཡོད་དོ་བཟུམ་སྦེ་གི་ཚོར་བ་ཅིག་ང་ར་ལུ་བྱུངམ་མས་ཟེར་ཞུ་ནི། དེ་འབད་ནི་དེ་གིས་ད་རེས་ན་བུ་ལུ་བསམ་ཚུལ་ཐུང་ཀུ་ཅིག་ཞུ་ནི་ཡོད་ཟེར་ཞུ་ནི། ད་ན་བུ་གིས་དགོན་སྡེ་ཁག་དང་གནས་བཟང་ས་ལས་ཕར་བྱོན་པའི་གི་སྐབས་ལུ་ད་ང་བཅས་ར་འདི་ནང་གི་གནས་འདི་གི་བྱུང་རིམ་དང་དེ་ལས་དགོན་སྡེ་གི་བྱུང་རིམ་དང་དེ་ལས་འདི་ནང་ལུ་ཡོད་པའི་གི་སྐུ་རྟེན་གསུང་རྟེན་ལ་སོགས་པའི་གི་ཏེ་འགྲེལ་བཤད་གནས་བཤད་དེ་ཚུ་ན་བུ་གིས་ཕུལ་དགོ་པས་ལགས། ད་ནི་ཕུལ་བའི་གི་སྐབས་སུ་ད་ཨིང་སྐད་ཀྱི་སྐད་རིགས་ཟེརཝ་མས། དེ་བཟུམ་སྦེ་གི་རྒྱ་སྐད་ཟེརཝ་མས། དེ་བཟུམ་སྦེ་ཇ་པན་གྱི་སྐད་དེ་ཚུ་སྐད་རིགས་མཁྱེན་པ་ཙམ་ཅིག་གིས་ཊུ་རིསིཊ་གའིཌ་འདི་ལེགས་ཤོམ་སྦེ་མཛད་ཚུགས་ག་ལེགས་ཤོམ་སྦེ་འབད་ཚུགས་ག་ཟེར་བ་ཅིན་དེ་ཡང་ལཱ་ཁག་ཅིག་རྐྱབ་ནི་བཟུམ་སྦེ་དེ་སྦེ་ཚོརཝ་མས་ལགས། དེ་འབད་ནི་དེ་གིས་སྐད་རིགས་འདི་མཁྱེན་པའི་གི་ཐོག་ལུ་ན་བུ་གིས་ག་ཅི་མཁྱེན་དགོཔ་འདུག་ཟེར་མནོ་བསམ་བཏང་པ་ཅིན་ང་བཅས་རའི་རྒྱལ་ཁབ་ཀྱི་ལམ་སྲོལ་དེ་ན་བུ་གིས་ལེགས་ཤོམ་སྦེ་ར་མཁྱེན་དགོཔ་འདུག་ཟེར། ནང་དོན་གཉིས་ལས་ཡང་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ ནང་ཆོས་དང་འབྲེལ་བའི་གི་ལོ་རྒྱུས། ནང་ཆོས་དང་འབྲེལ་བའི་གི་གཏམ་དེ་ཚུ་རྣམ་ཐར་དེ་ཚུ་མ་མཁྱེནམ་འདྲཝ་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་ལམ་སྟོན་པ་ཚད་དང་ལྡན་པ། ཨིང་སྐད་ནང་འབད་བ་ཅིན་ཨེག་སི་ལེནཊ་པར་ཕེཀཊ་ཟེར་མི་དེ་འབད་མི་ཚུགས་ནི་ཨིན་པས་ཟེར། ཨ་ནེམ་ཅིག་ང་ར་ལུ་ཚོར་བ་བྱུང་ཡི་ཟེར་ཞུ་ནི། ཚོར་བ་བྱུང་མི་དེ་ད་དེ་སྦེ་ར་ཚོར་བ་བྱུང་བྱུངམ་མེན། ཚོར་བ་བྱུངམ་ད་ལུ་རྐྱེན་ཅིག་དགོ་པས་པ། ཨ་ནི་རྐྱེན་ཅིག་ལས་བརྟེན་ཏེ་གི་སྦེ་ང་ར་ལུ་ཚོར་བ་ཅིག་བྱུང་ཡི་ཟེར། དེ་འབད་ནི་དེ་གིས་བསམ་ཚུལ་ཅིག་ཞུ་བཞག་པ་ཅིན་ཅིག་འབད་བ་ཅིན་ཕན་ཐོགས་དོ་ཟེར་མནོ་བསམ་བཏང་སྟེ་གི་སྦེ་ད་རེས་བསམ་ཚུལ་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ན་བུ་གིས་ཕྱི་རྒྱལ་གྱི་སྐད་རིགས་ཡོད་པའི་གི་ཐོག་ལུ་ངེས་པར་དུ་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ང་བཅས་ནང་པ་སངས་རྒྱས་པའི་གི་ཆོས་དང་འབྲེལ་བའི་གི་ལོ་རྒྱུས་རྣམ་ཐར་ཨ་ནི་འདི་ཚུ་ངེས་པར་དུ་མཁྱེན་དགོ་པས་ཟེར། དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཕྱི་རྒྱལ་གྱི་ལྟ་བཤལ་པ་འཁྱིད་སའི་གི་ས་གོ་འདི་དགོན་སྡེ་ཁག་ཨིན་པས་ཟེར། དེ་ལས་གནས་བཟང་ས་ཨིན་པས་ཟེར། ཨ་ནི་འབདཝ་ད་ལུ་གནས་བཟང་ས་ལུ་འཁྱིད་པ་ཅིན་གནས་འདི་དུས་རབས་ག་དེམ་ཅིག་ཁར་ཆགས་ཅི་ག། གནས་ཕྱག་བཏབ་མི་ག་ཨིན་ན། དེའི་སྐབས་སུ་ཕྱག་བཏབ་དགོ་པའི་གི་འབྱུང་ཁུངས་ག་དེ་སྦེ་ཨིན་ན། ཁུངས་དང་དགོས་པ་ག་ཅི་འདུག་ག། ཨ་ནི་གི་གནས་འདི་ནང་ལུ་བཅར་བ་ཅིན་མནོ་བསམ་ག་དེ་སྦེ་བཏང་དགོཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན་ཟེར་ག་ལས་དེ་ཚུ་ག་ར་ཆོས་བཤད་དང་འདྲཝ་ཅིག་སྦེ་འགྱོ་བའི་ཁར་ལུ་ལོ་རྒྱུས་ཚད་དང་ལྡན་པ་ཅིག་སྦེ་འགྱོ་སྟེ་འོང་ལགས། དེ་འབད་ནི་དེ་གིས་དེ་ཚུ་ན་བུ་གིས་མ་མཁྱེནམ་འདྲཝ་བཟུམ་ཅིག་འབད་བ་ཅིན་ཏེ་ཡར་གནས་བཟང་ས་ཅིག་ནང་འཁྱིད་སྦེ་ཏེ་ཨ་ནི་དེ་གུ་རུ་རིན་པོ་ཆེ་གི་གནས་ཅིག་ཨིན་ཟེར་སླབ་བཞག་པ་ཙམ་གྱིས་ཕྱི་རྒྱལ་ཁབ་ཀྱི་མི་ལུ་ཚོར་བ་ཅིག་ག་ཅི་འབྱུང་མི་ཚུགས་ནི་མས་པ་ལགས། ད་དཔེར་ན་གུ་རུ་རིན་པོ་ཆེ་གི་གནས་ཅིག་ནང་འཁྱིད་པ་ཅིན་དེ་གུ་རུ་རིན་པོ་ཆེ་གི་གནས་ཨིན་ཟེར། ད་གུ་རུ་རིན་པོ་ཆེ་ཟེར་མི་དེ་ག་སྨོ་ཟེརཝ་ད་ལུ་གུ་རུ་རིན་པོ་ཆེ་གི་ལོ་རྒྱུས་ཅིག་བཤད་དགོ་པས། གུ་རུ་རིན་པོ་ཆེ་གི་ལོ་རྒྱུས་དེ་བཤད་འོངམ་ད་ལུ་ནི་གུ་རུ་རིན་པོ་ཆེ་གནས་འདི་ནང་ལུ་བྱོན་དགོ་པའི་ཁུངས་ག་ཅི་སྨོ། ནམ་བྱོན་ཡི་ཟེར་མི་ཅིག་དེ་ཚུ་ག་ར་ཧིང་སངས་ས་སྦེ་མ་ཤེསཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ཕྱི་རྒྱལ་གྱི་མི་ལུ་ཚོར་བ་ཅིག་ག་ནི་འབྱུང་མི་ཚུགས་ནི་མས་པ་ལགས། ཨ་ནི་བཟུམ་གྱི་ཚོར་བ་ཅིག་ག་ནི་འབྱུང་མ་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཕྱི་རྒྱལ་ཁབ་ཀྱི་མི་སེར་ལྟ་བཤལ་པ་དེ་ཚུ་ནཱ་འབྲུག་རྒྱལ་ཁབ་ནང་འོང་སྟེ་གི་སྦེ་ཁོང་གི་སེམས་ཁ་ལུ་ཡིད་དབང་འཕྲོག་ཚུགས་པའི་གི་རྒྱལ་ཁབ་ནང་ལུ་གནས་སྟངས་ཅིག་ག་ནི་འབྱུང་མི་ཚུགས་ནི་མས་པ་ལགས། དེ་འབད་ནི་དེ་གིས་ཊུ་རིསིཊ་གའིཌ་ལམ་སྟོན་པ་ཚུ་གིས་ཏེ་ངེས་པར་དུ་མཁྱེན་དགོཔ་འདི་སངས་རྒྱས་ཀྱི་རྣམ་ཐར། དེ་བཟུམ་སྦེ་གི་འཕགས་པ་སྤྱན་རས་གཟིགས། འོ་ཡ་དེ་བཟུམ་སྦེ་གི་ད་ཉེ་བའི་གི་སྲས་ཆེན་བརྒྱད་ལོ། དེ་དང་དེ་བཟུམ་སྦེ་གི་ད་རྗེ་བཙུན་མི་ལ་རས་པ་ལོ། ད་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཨ་ནི་འདི་ཚུ་གི་མངམ་འདུག་པ་སྨོ། དེ་འབད་ནི་དེ་གིས་ད་འདི་ཚུ་གི་ལོ་རྒྱུས་ཤེས་ར་ཤེས་དགོ། ལྷག་པར་དུ་དཔལ་འབྲུག་པ་ཞབས་དྲུང་རིན་པོ་ཆེ་གི་ལོ་རྒྱུས་དང་རྣམ་ཐར་འདི་ཚུ་མཁྱེན་ར་མཁྱེན་དགོ་པས། འདི་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ད་རྩ་དང་སྤུ་ལས་ར་ལམ་སྟོན་ཚད་དང་ལྡན་པ་ཅིག་འབད་ཚུགས་ཚུགས་འདྲཝ་ཅིག་མིན་འདུག་ཟེར། དེ་འབདཝ་ལུ་བརྟེན་ཏེ་ན་བུ་གིས་རབ་བྱུང་པ་ཅིན་སྐད་རིགས་ལེགས་ཤོམ་ཡོད་པའི་གི་ཐོག་ལུ་ད་ནང་པ་སངས་རྒྱས་པ་དང་འབྲེལ་བའི་གི་རྣམ་ཐར་དང་ལོ་རྒྱུས། དཔེར་ན་རྗེ་བཙུན་སྒྲོལ་མའི་གི་རྣམ་ཐར། འཕགས་པ་སྤྱན་རས་གཟིགས་ཀྱི་རྣམ་ཐར། སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར། ཨ་ནི་འདི་ཚུ་གི་ཐོག་ལུ་ངེས་པར་དུ་ཐོས་བསམ་སློབ་སྦྱོང་ཅིག་གནང་ར་གནང་དགོ་པས་ཟེར། དེ་སྦེ་མེནམ་འདྲཝ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ཀྱི་གའིཌ་ལམ་སྟོན་པ་ཚད་དང་ལྡན་པ་ཅིག་འབད་མ་ཚུགསཔ་ཨིན་པ་དེ་ཐག་གིས་ཆོད་པས་ཟེར་ང་ར་གིས་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་འདི་ང་ར་གིས་མནོ་བསམ་བཏང་ཐངས་ཨིན། ད་ག་དེ་སྦེ་འབད་ཚུགས་མི་ཚུགས་ཟེར་མི་དེ་ལག་ལེན་འཐབ་མི་ན་བུ་གིས་མཁྱེན་དོ་འོང་ལགས། ཨིན་རུང་ཡང་མི་ངོམ་རང་ལུ་ཚོར་བ་ག་ཅི་བྱུངམ་མས་ཟེར་བ་ཅིན་ཨ་ནི་བཟུམ་ཅིག་བྱུངམ་མས། དེ་འབད་ནི་དེ་གིས་དེ་བཟུམ་ཅིག་འབད་ཚུགས་པ་ཅིན་ལེགས་ཤོམ་འདུག་ཟེར། དེ་འབད་ནི་དེ་གིས་བསམ་ཚུལ་ཅིག་ཨ་ནི་ཞུ་དོ་ལགས། དེ་འབདཝ་ད་ན་བུ་ལུ་བསླབ་བྱ་སྦེ་ཞུཝ་མེན། ང་བཅས་ར་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་བསམ་ཚུལ་སྦུག་ལུ་བཙུགས། ལེགས་ཤོམ་འདི་བཙགས་ཞིནམ་ལས་དེ་གི་ཐོག་ལུ་ལག་ལེན་འཐབ་སྦེ་འགྱོ་བ་ཅིན་ཏེ་ནམ་ཅིག་གི་ཚེ་ག་ར་ཕུན་སུམ་ཚོགས་སྦེ་འགྱོ་ནི་ཡོད་ལགས། དེ་འབད་ནི་དེ་གིས་ང་ར་གིས་ཡང་ཕན་པའི་གི་བསམ་པ་ཅིག་ཀུན་ནས་བླངས་ཞིནམ་ལས་བསམ་ཚུལ་ཅིག་ཞུཝ་ཨིན་ཟེར་ཞུ་ནི། དེ་ལས་གཉིས་པམ་དེ་དཀོན་གཉེར་འདི་ཚུ་ལུ་ཨིན་པས། དཀོན་གཉེར་འདི་ཚུ་གིས་འབད་དེ་གིས་འབད་སོ་ཅི་རུང་ཡང་དེ་ཚུ་གི་ལོ་རྒྱུས་འདི་ངེས་པར་དུ་མཁྱེན་དགོ་པས་ཟེར། དཀོན་གཉེར་ཟེར་མི་འདི་ཕར་ལུ་ཕྱག་དང་མཆོད་པ་ཕུལཝ་ཙམ་ཅིག་གིས་མེན་པར་འབད་ཞིནམ་ལས་ཕྱག་དང་མཆོད་པ་ཕུལ་མི་ཙམ་ཅིག་མེན་པར་འབད་ཞིནམ་ལས་དགོན་པ་འདི་གི་འབྱུང་ཁུངས་བྱུང་རིམ་ལོ་རྒྱུས་འདི་ཚུ་ ངེས་པར་དུ་མཁྱེན་དགོ་པས་ཟེར། ལ་ལུ་ཅིག་དཔེར་ན་ད་གའིཌ་གིས་འཁྱིད་འོང་པའི་སྐབས་སུ་ད་གའིཌ་གིས་ཨ་ནི་དགོན་པའི་གི་འབྱུང་ཁུངས་ཅིག་མ་ཤེས་པ་ཅིན་ད་དཀོན་གཉེར་ལུ་ཞུ་འོང་པ་སྨོ། དཀོན་གཉེར་ལུ་ཞུ་འོངམ་ད་ལུ་ཏེ་དཀོན་གཉེར་གྱིས་རྫོང་ཁ་ནང་གསུངས་འབད་བ་ཅིན་ཏེ་ལམ་སྟོན་པའི་གིས་ཕར་སྐད་སྒྱུར་ཅིག་འབད་བ་ཅིན་དེ་ཡང་བཏུབ་པས་པ། ད་ལམ་སྟོན་པའི་གིས་མ་ཤེས། དེ་ནང་ལུ་ཞུ་ཡི་པའི་གི་དཀོན་གཉེར་གྱིས་མ་ཤེསཔ་འདྲཝ་བཟུམ་ཅིག་འབད་བ་ཅིན་དེ་ལས་ཁོང་ཚུ་ནཱ་འོང་ཞིནམ་ལས་གནས་འདི་ཁ་ལས་ཏེ་ཁོང་ཚུ་ལུ་ཡིད་དབང་འཕྲོག་ཚུགས་པའི་གི་གནས་སྟངས་ཅིག་ག་ནི་ཡང་བསྐྲུན་མ་ཚུགས་པ་ལགས། དེ་སྦེ་ར་ཏེ་ད་ལྷ་ཁང་རྙིངམ་ཅིག་ལྷ་ཁང་འདི་ཚུ་ནི་ག་ཏེ་ར་འགྱོ་རུང་ཧ་ལམ་བཟོ་བཀོད་འདི་ཅོག་ར་གཅིག་ལགས། ཨ་ནི་ལྷ་ཁང་རེ་རེ་གི་བཟོ་བཀོད་ག་ཅི་ལོ་འབྱུང་ཁུངས་ཁྱད་ཆོས་འདི་ཏེ་ད་སྤྲོད་མ་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་གནས་འདི་ནང་ལུ་འོང་ཞིནམ་ལས་ཁོང་ཚུ་ལུ་ཡང་ཁེ་སང་ཟེར་ན་ཡང་འདྲ། ཁོང་ཚུ་ལུ་ཡང་ཕན་ཐོགས་པ་ཟེར་ན་ཡང་འདྲ། ཁོང་ཚུ་གི་སེམས་ཁ་ལུ་འབབ་པའི་གི་གཏམ་ཅིག་ག་ནི་ཡང་ཞུ་མ་ཚུགས་པ་སྨོ་ལགས། དེ་འབད་ནི་དེ་གིས་ངེས་པར་དུ་ཏེ་འདི་ནང་གི་དཀོན་གཉེར་འདི་གིས་ད་ལྷ་ཁང་འདི་གི་འབད་རུང་ཡང་འདྲ། བླ་མ་འདི་གི་འབད་རུང་ཡང་འདྲ། འདི་ནང་ལུ་ཡོད་པའི་གི་ནང་རྟེན་གྱི་སྐོར་ལས་འབད་དེ་འབད་ས་ཅིག་རུང་ཡང་འདྲ། དེ་ཚུ་ངེས་པར་དུ་ཏག་ཏག་རིག་རིག་ཅིག་ད་དཔེ་ཆ་ཡོད་པ་དེ་ཚུ་དཔེ་ཆ་ནང་ལས་གཟིགས། མེད་པ་ཅིན་ངེས་པར་དུ་གཞན་དང་གཞན་ལས་དྲིས་སྦེ་འབད་ཞིནམ་ལས་ད་མཁྱེནམ་སྦེ་བཟོ་དགོཔ་འདི་གལ་ཆེ་དྲགས་འདུག་ཟེར། ཨ་ནེམ་ཅིག་འབད་ཚུགས་པ་ཅིན་ཏེ་ཕྱི་རྒྱལ་གྱི་ལྟ་བཤལ་པ་དེ་ཚུ་ལུ་ཡང་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་ལམ་སྲོལ་ངོ་སྤྲོད། རིག་གཞུང་ངོ་སྤྲོད། དེ་ལས་གནས་བྱིན་ཅན་ངོ་སྤྲོད། ཨ་ནི་བཟུམ་ལེ་ཤ་ཅིག་འབད་ཚུགས་ནི་མས། འདི་གི་ཞོར་ཁ་ལུ་ང་བཅས་ར་རྒྱལ་ཁབ་ལས་འབད་ཞིནམ་ལས་ནང་ཆོས་ངོ་སྤྲོད། དཔེར་ན་སངས་རྒྱས་ངོ་སྤྲོད། གུ་རུ་རིན་པོ་ཆེ་ངོ་སྤྲོད། འཕགས་པ་སྤྱན་རས་གཟིགས། རྗེ་བཙུན་འཇམ་པའི་དབྱངས། སྒྲོལ་མ་ལ་སོགས་པ་ག་ར་ད་ཨ་ནི་ལྟ་བཤལ་པ་དེ་ཚུ་ལུ་ཡང་ང་བཅས་ཀྱིས་ངོ་སྤྲོད་ཅིག་འབད་ཚུགས་ནི་མས་པ། ཏེ་ག་དེམ་ཅིག་སྦེ་རྐྱེན་བཟང་པོ་ཅིག་དང་འཕྱད་ཡར་སོང་པ་ཅིན་ཁོང་ཚུ་གི་རྒྱུད་ལུ་ཡང་ནང་པ་སངས་རྒྱས་པའི་གི་ས་བོན་ཅིག་འདེབས་ཞིནམ་ལས་ནམ་ཞིག་གི་ཚེ་ཡིད་དབང་འཕྲོག་ཡར་སོང་པ་ཅིན་ནང་པ་སངས་རྒྱས་པའི་གི་ལམ་ལུ་ཞུགས་ཏེ་གི་སྦེ་འགྱོ་ནི་ལུ་ཡང་ཏེ་རྐྱེན་ཅིག་འཕྱད་ནི་གོ་སྐབས་འདུག། ཨ་ནི་སྦེ་ཡར་སོང་འདྲཝ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཡང་ཕན་ཐོགས་ལ་ཏེ་མི་སེར་འདི་ལུ་ཡང་ཆོས་དང་འབྲེལ་བའི་གི་ཐོག་ལས་ཕན་ཐོགས་ཅིག་འབྱུང་ནི་མས། དེ་འབད་ནི་དེ་གིས་གའིཌ་དང་ངེས་པར་དུ་ཏེ་ལྷ་ཁང་འདི་ནང་ཡོད་པའི་གི་དཀོན་གཉེར་དང་གནས་འདི་ནང་བཞུགས་ཡོད་པའི་དཀོན་གཉེར་འདི་ཚུ་གིས་ད་ཨ་ནི་འབྱུང་ཁུངས་བྱུང་རིམ་འདི་ཚུ་ངེས་པར་དུ་མཁྱེན་དགོཔ་འདུག་ཟེར། ད་ཕར་དགོན་སྡེ་ཁག་ལུ་འགྱོ་སྦེ་འབདཝ་ད་ལུ་ལྷ་ཁང་འདི་དུས་རབས་ག་དེམ་ཅིག་ཁར་ཆགས་ཅི་ག་ཟེར། ཕྱག་བཏབ་མི་ག་ཨིན་ན་ཟེར། ཕྱག་བཏབ་དགོ་པའི་ཁུངས་དང་དགོས་པ་ག་ཅི་འདུག་ཟེར། དེ་ལས་མར་ཉམས་གསོ་ག་གིས་ཞུ་ཡི་ཟེར། རྒྱུན་སྐྱོང་ག་གིས་འབད་ཡི་ཟེར། སྦྱིན་བདག་ག་གིས་མཛད་ཅི་ཟེར། ཨ་ནི་བཟུམ་གྱི་དྲི་བ་ཅིག་ཕར་བཏང་འོང་པ་ཅིན་ཏེ་རྡོག་རྡོག་རིལ་རིལ་སྦེ་གསལ་རི་རི་སྦེ་ཏེ་སླབ་མི་འདི་དཀོན་སུ་ཅིག་འདུག་ཟེར། དེ་འབད་ནི་དེ་གིས་དགོན་སྡེ་ཁག་ལུ་བཞུགས་ཡོད་པའི་གི་དཀོན་གཉེར་ལ་སོགས་པ་ག་ཨིན་ཏེ་གི་འབད་ས་ཅི་རུང་ཁྱིམ་པ་ཨིན་རུང་འདྲ་རབ་བྱུང་ཨིན་རུང་འདྲ་ཕོ་དང་མོ་ག་ཨིན་ཏེ་གི་འབད་ས་ཅི་རུང་དེ་ཚུ་གི་ལོ་རྒྱུས་ཅིག་ངེས་པར་དུ་ཤེས་དགོཔ་འདུག་ཟེར། ད་ཨ་ནི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཕྱི་རྒྱལ་གྱི་ལྟ་བཤལ་པ་དེ་ཚུ་ལུ་རྒྱལ་ཁབ་ཀྱི་ཏེ་རིན་ཐང་ཅན་དེ་ཚུ་གཞན་ལུ་ངོ་སྤྲོད་འབད་ཚུགས་པ་དང་ལྷག་པར་དུ་ཆོས་ཀྱི་ས་བོན་ཡང་འདེབས་ཚུགས་པའི་གི་རྐྱེན་བཟང་པོ་ཅིག་འཕྱད་ནི་གི་གོ་སྐབས་འདུག་ཟེར། དེ་འབདཝ་ལུ་བརྟེན་ཏེ་གི་སྦེ་གའིཌ་དང་དཀོན་གཉེར་དེ་ཚུ་གིས་དེ་ཚུ་ཐུགས་ཁར་བསྣམས་ཞིནམ་ལས་ངེས་པར་དུ་དེ་བཟུམ་ཅིག་མཛད་ཚུགས་པ་ཅིན་ལེགས་ཤོམ་འདུག་ཟེར། དེ་ང་རང་གི་བསམ་ཚུལ་ཙམ་ཅིག་མ་གཏོགས་ཅིག་པོ་ལུ་ཏེ་ད་རུང་ཡང་ནཱ་བུ་ལུ་ཡང་ལམ་སྟོན་ཡང་ཞུཝ་མེན། བསླབ་བྱ་སྦེ་ཞུཝ་མེན་ལགས། ཨིན་རུང་ཏེ་རང་ཡང་རྒྱལ་ཁབ་ཀྱི་མི་ཅིག་སྦེ་དེ་ལས་གཡུས་སྒོ་ནང་ལས་ཕར་ལྟ་བཤལ་སྦེ་འགྱོ་བའི་སྐབས་སུ་ལུ་དེ་དང་དེ་བཟུམ་སྦེ་གི་བསམ་ཚུལ་ཅིག་བྱུང་འོང་པ་ལུ་བརྟེན་ཏེ་ད་རེས་ཕན་སེམས་ཅིག་ཀུན་ནས་བསླངས་ཞིནམ་ལས་ཏེ་ནཱ་བུ་ལུ་ཡང་བསམ་ཚུལ་ཅིག་སྦེ་ཞུཝ་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་རེས་ཞུ་ནི་ཚུ་ར་ཨ་ནེམ་ཅིག་ལོག་ཞུ་མ་ཅིག་འོང་།